ང་བཅས་ར་ནང་སྡུག་པའི་དུས་ལུ་སེམས་སྐྱོ་བའི་དུས་ལུ་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་ཁ་གི་བསླབ་བྱ་ཅིག་དྲན་གསོ་བསྐྱེད་མི་ཅིག་དགོ་ར་དགོ། ཁ་གི་བསླབ་བྱ་ཅིག་དྲན་གསོ་བསྐྱེད་མི་ཅིག་མེད་པ་ཅིན་ང་བཅས་ཀྱི་མི་ཚེ་གི་གནས་སྟངས་འདི་སྐྱོ་སི་སི་སྦེ་སྡོད་དགོ་པའི་རྒྱུ་ཨིན། ལུས་ངག་ཡིད་གསུམ་གྱི་གྲས་ལས་ངག་གི་དགེ་བ་སྦོམ་ཤོས་ཅིག་ཁ་གི་བསླབ་བྱ་འབདཝ་ལས་ད་རིས་མཁས་པའི་གི་སློབ་དཔོན་ཡོངས་ལས་ཁ་གི་བསླབ་བྱ་བཟང་པོ་ཅིག་ཉན་གསན་གེ་གཟིགས་ཏེ་བཞུགས་ཟེར་ཞུ་ནི། རང་གི་མི་ཚེ་ནང་ལུ་ཁག་ཆེཝ་ཅིག་འདི་དུས་ཚོད་བཟུང་ནི་འདི་ཨིན་པས། གཟིགས་མི་ཡོངས་ལུ་བསླབ་བྱ་བཟུམ་ཅིག་མེན་པར་ངེའི་ཧོངས་ལས་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ལཱ་དང་བྱ་བ་ག་ཅི་འབད་རུང་ར་དུས་ཚོད་འདི་སེམས་ཁར་དྲན་ཏེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་འདི་རང་གི་རྒྱུད་ལུ་བསམ་བསམ་མནོ་མནོ་འདི་རང་བཞིན་གྱིས་འགྲུབ་ཚུགས། ཨ་ནི་འབད་ནི་འདི་གིས་དུས་ཚོད་འདི་སེམས་ཁར་དྲན་ཏེ་གིས་སྦེ་ག་ཅི་འབད་རུང་ར་ད་དུས་ཚོད་དང་བསྟུན་ཏེ་འབད་གནང་ཟེར་ཞུ་ནི། ད་རིས་ནངས་པ་གི་ན་གཞོན་ཚུ་ལུ་ང་རའི་ཁ་ཐུག་ལས་བསླབ་བྱ་ཟེར་དེ་འབད་རུང་ང་བཅས་མི་ཚེ་ནང་ལུ་ག་ཅི་འབད་དེ་འབད་རུང་ལེགསཔ་དང་བཟོཔ་གཉིས་ཀྱི་བར་ན་ཨ་ནི་དབྱེ་བ་ཕྱེ་ཤེས་དགོཔ་འདི་གལ་ཆེ་ཟེར་ཞུ་ནི། དབྱེ་བ་ཕྱེ་ཤེས་གལ་ཆེ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱིས་ལེགསཔ་འདི་བཟོཔ་སྦེ་མཐོང་བཟོཔ་འདི་ལེགསཔ་སྦེ་མཐོང་འདྲཝ་ཅིག་འབད་བ་ཅིན་འདི་ང་བཅས་མི་ཚེ་ནང་ག་ཅི་འབད་དེ་འབད་རུང་ལེགས་ཤོམ་ཅིག་འགྱོ་མི་ཚུགས་པས་ཟེར་ཞུ་ནི་ཨིན། མི་ཚེ་ནང་ལུ་འཆར་གཞི་དེ་ལས་ང་བཅས་ཀྱིས་འབད་བ་ཅིན་འཆར་གཞི་ག་ཅི་ར་བརྩམས་ཏེ་ར་འབད་དེ་འབད་རུང་འདི་འབད་དགོ་ཟེར་མི་གི་ས་གོ་འདི་ནང་ལྷོད་དགོ་ཟེར་མི་ས་གོ་ནང་ལྷོད་མི་ཚུགས་པས་ཟེར་ཞུ་ནི། དེ་ཡང་ག་ཅི་སྦེ་ཟེར་བ་ཅིན་འདི་ཨ་ནི་ལེགས་ཤོམ་ཨིན་མས་ཟེར་འབད་དེ་འབད་བ་ན་ར་དེ་ལས་མ་བཏུབ་པའི་གི་ལཱ་ཅིག་འོང་པའི་སྒང་ལས་ཨ་ནི་ནང་ལུ་ཤུགས་ཐེབས་སྦེ་འགྱོ་ནི་ཅིག་འདུག་ཟེར་ཞུ་ནི། ཨ་ནི་འདི་ང་བཅས་ཀྱིས་ག་ཅི་ཨིན་མས་ཟེར་བ་ཅིན་ལེགསཔ་དང་བཟོཔ་གཉིས་ཀྱི་བར་ན་དབྱེ་བ་ཕྱེ་མ་ཤེས་ནི་འདི་གིས་ཨིན་མས་ཟེར་ཞུ་ནི། ཨ་ནི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ང་བཅས་ལུ་ཉོན་མོངས་པ་གཏི་མུག་འདི་ཤུགས་ཆེ་ནུག་ཟེར་ཞུ་ནི། ཨ་ནི་ཉོན་མོངས་པ་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལེགསཔ་དང་བཟོཔ་གཉིས་ཀྱི་བར་ན་དབྱེ་བ་ཕྱེ་ཤེསཔ་སྦེ་དེ་ལས་མི་ཚེ་ནང་ག་ཅི་ར་འབད་དེ་ར་འབད་རུང་ལེགས་ཤོམ་སྦེ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་ང་རའི་བསླབ་བྱ་ཟེར་རུང་ང་ར་དང་འདྲ་བའི་ན་གཞོན་ཚུ་ཆང་དང་ཏམ་ཁུ་ཚུ་ལུ་ལོངས་མ་སྤྱོད་པར་ཞིནམ་ལས་སེམས་རང་གི་སེམས་ལེགས་ཤོམ་སྦེ་བཟུང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ང་བཅས་ཀྱི་མི་ཚེ་ནང་ལུ་ཁག་ཆེ་ཤོས་འདི་ར་ག་ཅི་འདུག་ཟེར་བ་ཅིན་ང་བཅས་ཀྱི་སེམས་བདག་འཛིན་འབད་ནི་འདི་ཨིན་མས། ད་ཨ་ནི་སེམས་འདི་ག་དེ་སྦེ་བདག་འཛིན་འཐབ་དགོཔ་སྨོ་ཟེར་བ་ཅིན་སྡུག་བསྔལ་དུག་གསུམ་འདི་ཚུ་གི་དབང་དུ་མ་ཤོར་བར་སེམས་རྩེ་གཅིག་ཏུ་བ་ཡི་གི་ངང་ལུ་བཞག་སྟེ་གིས་སྦེ་ང་བཅས་ཀྱིས་བདག་འཛིན་འཐབ་དགོ་ཟེར་ཞུ་ནི། ཏེ་ང་ར་སློབ་དཔོན་ཅིག་ཨིན་པའི་གི་ཆ་ལས་ཏེ་སློབ་ཕྲུག་འདི་ཚུ་ལུ་ཏེ་ཕན་པའི་གི་བསླབ་བྱ་ཟེར་རུང་ཡང་ཏེ་ང་རའི་ཁ་ཐུག་ལས་ཏེ་ལོ་རྒྱུས་དང་འདྲཝ་སྦེ་ཏེ་ཐུང་ཀུ་ཅིག་ཞུ་འདྲཝ་ཅིག་འབད་བ་ཅིན་མ་པ་རོགས་འཇིག་རྟེན་རྒས་པའི་གི་རྒས་པ་འདི་ཚུ་གིས་གསུངས་བཞག་སྟེ་ཡོད་ཟེར་ཞུ་ནི། དཔེ་ཆ་འདི་ལྷབ་པའི་སྐབས་སུ་ལུ་དཀའཝ་སྤྱད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ལབ་སྲོལ་ཅིག་ལས་ཡང་མཁས་པ་ལབ་པའི་འདི་ན་འདུག། བདེ་བར་བདེ་ལ་མཁས་མི་སྲིད། བདེ་བ་ཆུང་ལ་ཆགས་པ་འདི། ཆེན་པོའི་བདེ་བ་ཐོབ་མི་སྲིད་ཟེར་གསུངས་བཞག་དོ་བཟུམ་སྦེ་ཏེ་ང་བཅས་དཔེ་ཆ་ལྷབ་པའི་སྐབས་སུ་ལུ་དཀའཝ་སྤྱད་དགོཔ་འདི་གནམ་མེད་ས་མེད་གལ་ཆེ་ཟེར། བདེ་བ་ཆུང་ཀུ་ཅིག་ལུ་ཆགས་ཏེ་གིས་སྦེ་ཏེ་དེ་དེ་ར་འབད་རུང་ཏེ་ང་བཅས་ཀྱི་ཆེན་པོ་གི་བདེ་བ་གནམ་མེད་ས་མེད་བདེ་ཏོག་ཏོ་སྦེ་སྦོམ་འབྱུང་མི་སྲིད་ཟེར་དེ་སྦེ་གསུངས་བཞག་སྟེ་འདུག་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་གིས་དེ་བཟུམ་སྦེ་ར་སློབ་ཕྲུག་འདི་ཚུ་ལུ་ཏེ་དཔེ་ཆ་ལྷབ་པའི་གི་གནས་སྐབས་འདི་ནང་ལུ་དཀའཝ་སྤྱདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འཛིན་པའི་གི་ཤེས་ཡོན་ཅན་ལུ་སྒྲུབ་ཚུགས་ནི་ལུ་ཐེ་ཚོམ་རྩ་ལས་ར་མེད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་གཅིག་འདི་ཐ་དམ་ཚིག་དང་ལས་རྒྱུ་འབྲས་འདི་ཨིན་པས་ཞུ་ནི། ཐ་དམ་ཚིག་དང་ལས་རྒྱུ་འབྲས་ལུ་བརྩི་ཤེས་པའི་གི་མི་ངོམ་ཅིག་ལུ་འགྱུར་ཚུགས་པ་ལུ་ཐེ་ཚོམ་རྩ་ལས་མེད་ཟེར་ཞུ་ནི། དེ་འབད་ནི་འདི་གིས་སློབ་ཕྲུག་འདི་ཚུ་ལུ་ང་རའི་ཁ་ཐུག་ལས་དཔེ་ཆ་ལྷབ་པའི་སྐབས་སུ་ལུ་རྩ་འགེངས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྤྱིར་བཏང་སློབ་ཕྲུག་ག་ར་ལུ་ཕན་པའི་གི་བསླབ་བྱ་ཐུང་ཀུ་ཅིག་བུ་རང་གི་ཧོངས་ལས་ཞུ་འདྲཝ་ཅིག་འབད་བ་ཅིན་ད་ང་རང་གི་མི་ཚེ་ནང་ལུ་ཤེས་རིག་ཡོན་ཏན་འདི་གནམ་མེད་ས་མེད་ཁག་ཆེ། ཏེ་ཤེས་རིག་ཡོན་ཏན་འདི་ལུ་ཁྱོད་ཀྱིས་སྤྲོ་བ་མ་བསྐྱེད་པར་དེ་སྦེ་ར་བཞག་འདྲཝ་ཅིག་འབད་བ་ཅིན་ད་གྲུབ་འབྲས་འདི་ཤུལ་ལས་གྲུབ་འབྲས་ཐོན་རནམ་ད་ལུ་ང་ད་རེས་གྲུབ་འབྲས་འདི་སྟབས་ལེགས་སྟེས་དབང་གི་ཐོག་ལས་སྦེ་ཏེ་ལེགས་ཤོམ་ཐོན་འོང་མནོ་སྟེ་གིས་སྦེ་རང་གི་སྟབས་ལེགས་སྟེས་དབང་གུ་བཀལ་ཏེ་སྡོད་པ་ཅིན་ཏེ་ཤེས་རིག་ཡོན་ཏན་གྱི་གྲུབ་འབྲས་འདི་ལེགས་ཤོམ་ཅིག་འབྱུང་མི་ཚུགས། དེ་འབདཝ་ལས་གྲུབ་འབྲས་ལེགས་ཤོམ་ཐོན་དགོ་པ་ཅིན་ཏེ་ཁྱོད་ཀྱི་ཁྱད་ཆོས་གཉིས་ཡོད་ཟེར། ཁྱད་ཆོས་གཉིས་འདི་ཚང་དགོ་ལགས། ད་ཁྱད་ཆོས་གཉིས་ག་ཅི་ར་སྨོ་ཟེར་བ་ཅིན་དང་པམ་འདི་སྒྲིག་ལམ་རྣམ་གཞག་འདི་དགོ། གཉིས་པ་འདི་ལཱ་ནང་ལུ་བརྩོན་ཤུགས་དང་སྤྲོ་བ་ཐེབས་འོང་དགོ་ཟེར་ཞུ་ནི་ལགས། ཨ་ནི་ཁྱད་ཆོས་གཉིས་ཚང་པ་ཅིན་ཏེ་མི་ཚེ་ནང་ལུ་ཤེས་རིག་ཡོན་ཏན་ལས་བརྟེན་ཏེ་གིས་སྦེ་གྲུབ་འབྲས་ཡང་ལེགས་ཤོམ་སྦེ་ར་བརྟེན་ཚུགས་ཟེར་ཞུ་ནི། ད་ལྟོ་ང་རའི་ཁ་ཐུག་ལས་གཞན་ལུ་ཏེ་བསླབ་བྱ་བྱིན་ནི་གི་འོས་འབབ་འདི་མེད་ལགས། ཨིན་རུང་སྐབས་སུ་བབ་པའི་གི་གཏམ་དང་དུས་སུ་བབ་པའི་གི་ཆབ་ཟེར་དོ་བཟུམ་སྦེ་ཏེ་ང་རའི་ཁ་ཐུག་ལས་ཏེ་བསླབ་བྱ་ག་ཅི་བྱིན་ནི་སྨོ་ཟེར་བ་ཅིན་འདི་ཡང་རོགས་རྒྱ་ནག་གི་སྐད་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཤང་ཤིང་ཤིའུ་ཧི་མུ་ཟེར་སླབ་ཨིན་པས་ལགས། ཨ་ནི་འདི་ང་བཅས་ནཱ་རྫོང་ཁ་ནང་ལུ་སྐད་སྒྱུར་འབད་དེ་གོ་བ་ག་ཅི་ལེནམ་ཨིན་སྨོ་ཟེར་བ་ཅིན་ང་བཅས་ར་མི་ཚེ་ནང་ལུ་ལཱ་ངན་པ་དང་བཟང་པོ་གཉིས་ཡོད་ཟེར་ཨིན་པས། ལམ་བཟང་པོ་འདི་ལེགས་ཤོམ་ཨིན། ལཱ་ངན་པ་འདི་འདྲཝ་ཅིག་འབད་བ་ཅིན་ང་བཅས་ར་གིས་མ་ཤེསཔ་སྦེ་དེ་ནང་ལུ་ལཱ་ངན་པ་འབད་བའི་སྒང་ལས་ལང་ཤོར་ཐོན་ནི་ཡོད་ཟེར་ཨིན་པས། ཨ་ནི་ལཱ་ངན་པ་འདི་ལང་ཤོར་ཐོན་པའི་སྒང་ལས་ང་བཅས་ར་མི་ཚེ་ནང་ལུ་ལཱ་ཁག་ཡོད། ཨ་ནི་འདི་འགོ་དང་འགོ་ལས་ར་བརྟག་ཞིབ་དཔྱད་དགོ་ཟེར། ལཱ་ངན་པ་འདི་ལང་ཤོར་ཐོན་བཅུག་ནི་མི་འོང་ཟེར་ཨིན་པས་ལགས། ད་ངེ་གི་བསླབ་བྱ་ཟེར་རུང་ཡང་ད་ན་གཞོན་ཚུ་ལུ་སླབ་ནི་སྦེ་ཨིན། བསླབ་བྱ་འདི་བསླབ་བྱ་ཟེར་ཡང་མེན་པས་མ་པ་རང་བཟུམ་མི་གི་བསླབ་བྱ་ཟེར་ག་ཏེ་འོང་པ། ཏེ་ཨིན་རུང་ཡང་ཏེ་རང་གི་མི་ཚེ་ནང་ལུ་རང་གི་མནོ་སྟེ་ཡོད་མི་འབད་ནི་བྱ་ནི་ག་ཅི་ར་ཡོད་དེ་འབད་དེ་འབད་ཟེར་ཅི་རུང་རང་གི་མནོཝ་ཅིག་ཏེ་འབད་ད་ཟེར་ང་གིས་ད་ཨ་ནི་སླབ་ནི། ཏེ་ད་རིས་ནངས་པ་འབད་ནི་ཟེར་གནངས་ཚེ་འབད་ནི་ཟེར་ཤི་ཚེ་འབད་ནི་ཟེར་སླབ་པའི་སྒང་ལས་རང་གི་ལུས་ལུ་རང་གི་རྟག་པ་བརྟན་པ་ག་ནི་ཡང་མིན་འདུག་པ། ཨ་ནི་འབད་ནི་དེ་གིས་ད་རང་གི་མནོཝ་ཅིག་བསམ་ཅིག་ལཱ་འདི་འབད་དེ་ར་འགྱོ་བ་ཅིན་ཏེ་ཉིནམ་རེ་རེ་བཞིན་དུ་ལཱ་འདི་ཁག་དྲགས་ག་དེམ་ཅིག་ར་ཨིན་རུང་ཉིནམ་རེ་རེ་བཞིན་དུ་སྤོ་ཡི་ར་འགྱོཝ་ད་ལུ་ཏེ་ལཱ་འདི་འགྲུབ་སྟེ་ར་འགྱོ་ནི་ཨིན་པས། ཏེ་ཨ་ནི་འབད་ནི་དེ་གིས་ལཱ་འདི་ག་ཅི་ར་ཨིན་རུང་ད་ལྟོ་མནོཝ་ཅིག་ར་རང་གིས་འབད་དེ་ར་འབད་བ་ཅིན་འགྲུབ་སྟེ་ར་འགྱོ་འོང་ཟེར་སླབ་ནི་ཨིན། ང་གི་བསླབ་བྱ་ཟེར་རུང་ང་བཅས་ན་གཞོན་འདི་ཚུ་ཐ་མག་ཤིག་མ་འབད། ཌྲགསི་འདི་ཚུ་མ་འཐུང་། དཔེ་ཆ་ལེགས་ཤོམ་སྦེ་ལྷབ། ཕམ་ལུ་ཞབས་ཏོག་ཞུ། གཞུང་ལུ་ཕྱག་ལས་ལེགས་ཤོམ་སྦེ་ཞུ་ཟེར་ཞུ་ནི། ང་གི་བསླབ་བྱ་ཟེར་རུང་ད་ལྟོ་ཁྱེད་ན་གཞོན་དཔེ་ཆ་ལྟ་མི་འདི་ཚུ་དཔེ་ཆ་ལེགས་ཤོམ་སྦེ་ལྟ་ཟེར་སླབ་ནི་སྦེ་ཨིན། ད་ང་བཅས་ར་གི་ན་གཞོན་ཚུ་ལུ་ང་ར་གི་ཁ་ཐུག་ལས་ཏེ་བསླབ་བྱ་ཅིག་ཏེ་བྱིན་པ་ཅིན་ཏེ་ང་ར་གི་བསླབ་བྱ་འདི་ཏེ་ང་ར་གིས་ང་ར་ལུ་ཤ་ཚ་སྟེ་གིས་སྦེ་ཏེ་ང་ར་གིས་སྦེ་ལག་ལེན་འཐབ་མི་ཅིག་ཨིན། ཏེ་ང་བཅས་ཀྱི་མི་ཚེ་ནང་ལུ་ག་ནི་བ་ལྷགཔ་ཏེ་རང་གིས་རང་བདག་འཛིན་འབད་དགོཔ་འདི་ཁག་ཆེ། ཏེ་རང་གི་ལུས་ངག་ཡིད་གསུམ་འདི་ཏེ་བདག་འཛིན་འབད་ཏེ་ཆོས་དང་མཐུནམ་སྦེ་ཏེ་ལས་རྒྱུ་འབྲས་ཐ་དམ་ཚིག་ལུ་ཡིད་ཆེས་ཏེ་གིས་སྦེ་ཏེ་བསམ་པ་བཟང་པོ་གི་ཐོག་ལས་སྦེ་ལཱ་དང་བྱ་བ་ག་ཅི་ར་འབད་རུང་ཨ་ནི་གུ་གཞི་བཞག་སྟེ་འབད་བ་ཅིན་ཏེ་རང་གི་མི་ཚེ་ནང་ལུ་རང་གི་མནོ་དོན་བསམ་དོན་དེ་ཚུ་རང་བཞིན་གྱིས་ར་འགྲུབ་འགྱོཝ་མས་ཟེར་ཞུ་ནི། ཏེ་རང་གི་འབད་བཞག་དང་ཏེ་རང་གི་མནོ་བསམ་བཏང་ཐངས་འདི་ཏེ་རང་གི་ཐ་དམ་ཚིག་དང་མ་མཐུནམ་དེ་ལས་བསམ་པ་ངན་པ་གི་ཐོག་ལས་འབད་བ་ཅིན་འདི་ཏེ་རང་གི་ལྕོགས་གྲུབ་དང་རིག་པ་ག་དེམ་ཅིག་ཡོད་ཟེར་རུང་རང་གི་མནོ་དོན་འདི་འགྲུབ་ཚུགས་པ་འདི་ལཱ་ཁག་བཏངམ་མས་ཟེར་ཞུ་ནི་ཨིན། ད་ཨ་ནི་འབད་ནི་འདི་གིས་ན་གཞོན་འདི་ཚུ་གིས་ཏེ་རང་དང་ཡོན་ཏན་དང་རིག་པ་རིག་རྩལ་འདི་ཚུ་ལྷབ་ནི་ཡང་ཁག་ཆེ། ཏེ་ཨ་ནི་ལྷབ་པའི་སྐབས་ལུ་གཙོ་བོ་འདི་རང་གི་ཐ་དམ་ཚིག་དེ་ལས་ད་བསམ་པ་བཟང་པོ་གི་སྒོ་ལས་སྦེ་ཏེ་ཨ་ནི་སྦེ་ཕྱག་ལཱ་མཛད་གནང་པ་ཅིན་འདི་ཏེ་རང་གི་མི་ཚེ་ནང་ལུ་དགའ་སྐྱིད་དང་བདེ་སྐྱིད་འདི་ཏེ་རང་བཞིན་གྱིས་ར་ཐོན་འོང་ཟེར་ཞུ་ནི། མཇུག་ར་མི་ཚེ་འདི་ལུ་རྟག་པ་བརྟན་པ་མེདཔ་ལས་ཤི་བའི་སྒང་ལས་ག་ཅི་གིས་ཡང་ཕན་ཐོགས་མི་ཚུགས་པས། དེ་འབད་ནི་དེ་གིས་སྡོད་པའི་རིང་ལུ་དགེ་བ་སྣ་གཅིག་རེ་སྒྲུབ། སྡིག་པ་སྣ་གཅིག་རེ་སྤང་ཟེར་ཞུ་ནི་དང་གཅིག་ཁར་ཨ་ནི་བཟུམ་ཅིག་གི་བསླབ་བྱ་གནང་སྟེ་འབདཝ་ད་ལུ་ང་ར་དྲག་ང་ར་མཁས་ཟེར་མེན་པར་ཁྱེད་ན་གཞོན་བུ་དང་བུམོ་སློབ་ཕྲུག་ཕོ་མོ་ཡོངས་ལུ་ཕན་ཐོགས་པའི་རེ་བ་གིས་བསམ་པ་བཟང་པོ་གི་ཐོག་ལས་ཕུལ་དོ་ཟེར་ཞུ་ནི་ཨིན། སྙན་གསན་གནང་མི་དེ་ལུ་བཀའ་དྲིན་ཆེ་ལགས།